རྡོ་རྗེ་སེམས་དཔའ་ཟེར་རུང་ཡང་འདྲ། རྡོར་སེམས་ཟེར་རུང་ཡང་འདྲ། འདི་གི་གཟུངས་སྔགས་འདི་ལུ་ཡིག་བརྒྱ་ཟེར་མཚན་བཏགས་ཏེ་གིས་ཏེ་ག་ར་གིས་དེ་སྦེ་གསུངམ་ཨིན་པས། ཏེ་ང་བཅས་ར་གིས་ལྷབ་ད་ལུ་ད་ཡི་གེ་བརྒྱ་ཅིག་སྦེ་ལྷག་ནི་འདི་ལུ་ཡིག་བརྒྱ་ཟེར་ཏེ་མ་པ་དེ་སྦེ་རྩི་ཐངས་འདི་དེ་སྦེ་ཨིན་པས། ཨིན་རུང་ཡི་གེ་བརྒྱ་ཅིག་ལས་ལྷག་སྟེ་གིས་ཏེ་ལྷག་འགྱོ་དོ་ག། ཡི་གེ་བརྒྱ་ཅིག་ལས་ཉུངམ་སྦེ་ཏེ་ལྷག་འགྱོ་དོ་ག། ཏེ་ཡི་གེ་བརྒྱ་ཅིག་སྦེ་ཏན་ཏན་སྦེ་ལྷག་དོ་ག། འདི་ཚུ་ཏེ་ང་བཅས་ར་གིས་མཁྱེན་དགོཔ་ཏེ་ག་ར་གི་འགན་ཁུར་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ང་བཟུམ་ཅིག་གི་དབང་དུ་ལུ་བཏངམ་འདྲ་ས་ཅིན་ཏེ་ཡི་གེ་འདི་ད་ཡིག་བརྒྱ་སྦེ་ར་ཏེ་ད་ལྟོ་ང་གིས་ཡིག་བརྒྱ་སྦེ་ར་ལྷག་ཕུལ་ནི་ཨིན། དེ་སྦེ་ད་དང་པ་ར་ཁོ་ར་ཡིག་བརྒྱ་སྦེ་ལྷབ་འགྱོ་ཅི་འབད་བ་ཅིན། ཨོཾ་བཛྲ་སཏྭ་ས་མ་ཡ་མ་ནུ་པཱ་ལ་ཡ། བཛྲ་སཏྭ་ཏྭེ་ནོ་པ། ཏིཥྛ་དྲྀ་ཌོ་མེ་བྷ་ཝ་སུ། ཏོཥ་ཡོ་མེ་བྷ་ཝ་སུ། པོཥ་ཡོ་མེ་བྷ་ཝ། ཨ་ནུ་རཀྟོ་མེ་བྷ་ཝ། སརྦ་སིདྡྷིམ་མེ་པྲ་ཡཙྪ། སརྦ་ཀརྨ་སུ་ཙ་མེ། ཙིཏྟམ་ཤྲེ་ཡཿ་ཀུ་རུ་ཧཱུྃ། ཧ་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 ཧོ་བྷ་ག་ཝན། སརྦ་ཏ་ཐཱ་ག་ཏ། བཛྲ་མ་མེ་མུཉྩ། བཛྲୀ་བྷ་ཝ་མ་ཧཱ་ས་མ་ཡ་སཏྭ་ཨཱཿ། ཨ་ནེམ་ཅིག་ལུ་ཏེ་ཏོག་ཙམ་ལས་བརྟེན་ཏེ་གིས་ཏེ་ཡི་གེ་བརྒྱ་ཅིག་ཀྲིག་ཀྲི་འདི་གི་ལམ་ཨིན་ཟེར་དེ་སྦེ་ཞུ་ནི་ཨིན། ད་དེ་ནང་ལུ་ཨ་ཙི་མགྱོགས་སུ་ཅིག་སྦེ་ལྷབ་འགྱོ་ཅི་འབད་བ་ཅིན། ཨོཾ་བཛྲ་སཏྭ་ས་མ་ཡ་མ་ནུ་པཱ་ལ་ཡ། བཛྲ་སཏྭ་ཏྭེ་ནོ་པ། ཏིཥྛ་དྲྀ་ཌོ་མེ་བྷ་ཝ་སུ། ཏོཥ་ཡོ་མེ་བྷ་ཝ་སུ། པོཥ་ཡོ་མེ་བྷ་ཝ། ཨ་ནུ་རཀྟོ་མེ་བྷ་ཝ། སརྦ་སིདྡྷིམ་མེ་པྲ་ཡཙྪ། སརྦ་ཀརྨ་སུ་ཙ་མེ། ཙིཏྟམ་ཤྲེ་ཡཿ་ཀུ་རུ་ཧཱུྃ། ཧ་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 ཧོ་ཧོ་བྷ་ག་ཝན། སརྦ་ཏ་ཐཱ་ག་ཏ། བཛྲ་མ་མེ་མུཉྩ། བཛྲୀ་བྷ་ཝ་མ་ཧཱ་ས་མ་ཡ་སཏྭ་ཨཱཿ། ཡི་གེ་བརྒྱ་ཅིག་སྦེ་ལྷག་པ་ཅིན་དེ་སྦེ་ལྷག་དོ་ཡོདཔ་ཨིན། ཏེ་དེ་ནང་ལུ་ལ་ལུ་གིས་སུ་ཏོ་ཁ་ཡོ་མེ་བྷ་ཝ། སུ་པོ་ཁ་ཡོ་མེ་བྷ་ཝ་ཟེར་ལྷག་མི་ཡང་ཡོད། ད་ཨ་ནི་ཁ་ཡོ་ཟེར་ལྷག་འགྱོ་བ་ཅིན་ཏེ་སུ་ཏོ་ཁ་ཡོ་དང་སུ་པོ་ཁ་ཡོ་ཟེར་ཁ་ཁ་གཉིས་ཡོདཔ་ད་ཏེ་ཡི་གེ་102་ཏེ་ཡི་གུ་གཉིས་ཐེབས་འགྱོཝ་ཨིན། ཏེ་ཤ་ལོག་པ་འདི་ཁ་སྦེ་ལྷག་དགོཔ་ཡང་ཏེ་གནད་དོན་རྒྱུ་མཚན་ཅིག་ཏེ་མིན་འདུག། ཏེ་ཁོ་ར་མུ་སྟེགས་རིག་བྱེད་ཀྱི་ལུགས་ལུ་ཡོདཔ་སྦེ་ཏེ་བཤདཔ་ཨིན། ཨ་ནི་འབདཝ་ད་ལུ་ནང་པ་ལུ་ཤ་ལོག་པ་ཁ་འདི་ཏེ་ལྷག་དགོཔ་མེདཔ་ལས་བརྟེན་ཏེ་ཁ་འདི་ཡང་མེན་པས། ཤ་ལོག་པ་འདི་ཧྲ་ཟེར་ལྷགཔ་མ་གཏོགས་ཅིག་འབདཝ་ལུ་ད་རུང་ཤ་དང་ཧྲ་ཡང་མི་འདྲ། ཏེ་ད་ལྟོ་གི་འདི་ཧྲ་ཨིན། ཧྲ་འདི་ཏེ་སྲོག་མེད་པ་ཨིན། ཁོ་ར་ཡི་གུ་འདི་ལས་ཏེ་སུ་ཏོ་ཧྲ་དང་སུ་པོ་ཧྲ་ཟེར་ཧེ་མ་དེ་སྦེ་ཡོདཔ་ཨིན། ཏེ་ཨ་ནཱ་ནང་ལུ་ཁོ་ར་གི་རྐྱེན་ཏེ་ཡ་འདི་འོངམ་ད་ལུ་ཏེ་ཧྲ་འདི་གིས་སྲོག་མེདཔ་སྦེ་འགྱོ། ཡ་འདི་ཚུར་བཏགས་འོངམ་ཨིན། དེ་ལས་རྣམ་བཅད་འདི་ན་རོ་ལུ་འགྱུར། ཏེ་དེ་སྦེ་འབད་ཚརཝ་ད་ལུ་སུ་ཏོ་ཧྲིའུ་དང་ཡང་ན་སུ་པོ་ཧྲིའུ་ཟེར་ཏེ་ལྷག་པ་ཅིན་བཏུབ་ཟེར་བཤདཔ་ཨིན། ད་ཨ་ནི་འབདཝ་ད་ལྷག་དགོཔ་བདེ་ཏོག་ཏོ་འདི་སུ་ཏོ་ཧྲ་ཡོ་མེ་བྷ་ཝ་དང་སུ་པོ་ཧྲ་ཡོ་མེ་བྷ་ཝ་ཟེར་དེ་སྦེ་ལྷག་པ་ཅིན་བདེ་ཏོག་ཏོ་ཡོད། ཏེ་ལྷག་ཐངས་འདི་ནོར་བ་མེན་ཟེར་དེ་སྦེ་ཞུ་ནི་ཨིན། ད་འདི་ནང་ལུ་ཨ་མ་ཏེ་ཤྲེ་ཡ་ཧ་ཟེར་མི་འདི་གི་ཚིག་འདི་ནང་ལུ་ལ་ལུ་ཁ་ལུ་ཤྲེ་ཡམ་ཟེར་མི་འདི་ཡང་ཡོད། ཨ་ནི་ཡང་ནོར་བ་མེན་ཟེར་ཞུ་ནི་ཨིན། ཏེ་ཨ་ནི་སྔགས་འདི་ལུ་ཁག་གཉིས་འོངམ་ཨིན། དེ་འབདཝ་ད་ལུ་ཤྲི་ཡམ་འདི་མེན། ཤྲི་འདི་དཔལ་ལུ་འགྱོཝ་ཨིན། ད་ལྟོ་གི་འདི་དགེ་བ་ལུ་གོཝ་ད་ལུ་དགེ་བ་འདི་ལུ་འགྲེང་བུ་མ་གཏོགས་འདི་གི་གུ་འདི་མེན་ཟེར་དེ་སྦེ་ཞུ་ནི་ཨིན། དེ་ལས་ད་འདི་ནང་ལུ་རྣམ་བཅད་ཡོདཔ་ད་ལུ་ཏེ་དྲག་པོ་སྦེ་ལྷག་དགོ་ནི་འདི་གིས་ཤྲེ་ཡ་ཧ་ཟེར་དེ་སྦེ་བཏོག་སྟེ་གིས་ལྷགཔ་ཨིན། ཨ་ནི་བཟུམ་སྦེ་ཧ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 ོ་ཧོ་ཟེརཝ་ད་ཡང་ཧོ་འདི་གི་རྟིང་ཤུལ་ལུ་ཏེ་རྣམ་བཅད་ཨིན་ནི་འདི་གིས་ཧོ་ཧོ་ཟེར་ཨ་ཙི་ཙི་ཕར་དྲག་པོ་སྦེ་ལྷགཔ་ཨིན། དེ་ལས་མར་མཇུག་གི་འདི་ལུ་ཡང་ཨ་ཧ་ཟེར་ཏེ་དེ་སྦེ་རྣམ་བཅད་འདི་ཡང་ཏེ་དེ་ནང་ལུ་ཏེ་དྲག་པོ་སྦེ་ཏེ་ལྷག་འགྱོཝ་ཨིན། ཏེ་ཁོ་ར་ མཚན་གཞན་འདི་ལས་བརྟེན་ཏེ་ཚེགས་དྲག་ཟེར་ཏེ་ཚེགས་དྲག་པོ་སྦེ་ལྷག་དགོ་ནི་གི་དེ་སྦེ་ཐོནམ་ཨིན། དེ་ལས་བྷ་ག་ཝཱན་ཟེར་མི་འདི་ལུ་ཝ་འདི་ལུ་ད་ལྟོ་གི་སྐབས་ལུ་འ་ཆུང་འདི་མེད། ཏེ་བཅོམ་ལྡན་འདས་ཟེར་ཡང་ཁོ་ལུ་མཚན་ཤུགས་སྦེ་འབོ་བའི་གི་ཚིག་འབད་ནི་འདི་གིས་འ་ཆུང་མེད། ཏེ་ཨ་ནི་འ་ཆུང་བཏགས་པ་ཅིན་འདི་ད་ལྟོ་གི་སྐབས་ལུ་དགོཔ་མེད། མཚན་རྐྱངམ་ཅིག་མེན་འབོ་བའི་གི་ཚིག་འབད་ནི་འདི་གིས་ད་ལྟོ་འ་ཆུང་མེད་ཟེར། དེ་ལས་ད་ལྟོ་གི་སྐབས་ལུ་ད་དོན་དག་འདི་ཚུ་ང་གིས་ཞུ་བ་མ་ཕུལ། ཏེ་མ་ཕུལ་བར་བཞག་མི་འདི་ཏེ་ཚིག་མང་དེ་ལས་སྙན་གསན་མི་འདི་ཚུ་ཏེ་ཨོམ་ཉུང་ནུག་འདི་གིས་ཏེ་ད་ལྟོ་གི་སྐབས་ལུ་དོན་དག་འདི་ཚུ་ཏེ་གཙང་བཞག་འདི་གིས་ཏེ་ག་ནི་ཡང་ཞུ་བ་མ་ཕུལ་ཟེར་དེ་སྦེ་ཞུ་ནི་ཨིན། ཏེ་དེ་བཟུམ་སྦེ་ཏེ་ག་ར་གིས་སྙན་གསན་གནང་ཨིན་ན་མེན་ན་བརྟག་ཞིབ་དཔྱད་མཛད་གནང་མི་འདི་ལུ་ཏེ་ཧིང་ལས་ར་ཏེ་ག་ར་ལུ་ཏེ་བཀའ་དྲིན་ཆེ་ཟེར་དེ་སྦེ་ཞུ་བ་ཕུལ་དོ་ཟེར་ཏེ་ངེའི་ཁ་ཐུག་ལས་དེ་སྦེ་ཞུ་བ་ཕུལ་ནི་ཨིན། དེ་ལས་ཕར་ཡང་ཏེ་ད་ང་གིས་ཏེ་རེ་རེ་གཉིས་གཉིས་ཏེ་ང་ག་ཁག་ཆེ་མི་གལ་ཆེན་ཡོད་མི་འདི་ཚུ་ཏེ་ང་གིས་ཞུ་བ་ཕུལ་ཏེ་ར་སྡོད་འོང་། འདི་གི་སྐབས་ལུ་ཏེ་སྙན་གསན་འདི་གིས་ཏེ་དེ་སྦེ་མཛད་གནང་ཟེར་དེ་སྦེ་ཞུ་བ་ཕུལ་ནི་ཨིན། ག་ར་ལུ་ལོག་སྟེ་ར་ཏེ་ག་ར་ལུ་བཀའ་དྲིན་ཆེ་ཟེར་དེ་སྦེ་ཞུ་ནི་ཨིན། ལགས་སོ་ལགས།